གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ཡ་ད་ད་རིས་སྤྱོད་འཇུག་ད་རུང་འཕྲོ་མཐུད་དེ་ར་ནཱ་ལས་མར་མཇལ་ཞུ་ནི། ད་སྤྱོད་འཇུག་གི་གཞུང་གི་ཡན་ལག་འདི་ཡང་བཤད་ཚར་ཏེ་སྦེ་གཞུང་དངོས་བཤད་པའི་གི་སྐབས་ཨིན་པས། ད་གཞུང་དངོས་མ་བཤད་པའི་གི་ཧེ་མ་ད་ང་བཅས་ར་དཔེ་ཆ་ག་ཅི་ར་འབད་རུང་གཞུང་ག་ཅི་ར་འབད་རུང་ད་དགོས་སོགས་ཆོས་བཞི་ཟེར་ཏེ་ཡོད། ད་ཨ་ནི་སྦེ་བལྟ་བ་ཅིན་ང་བཅས་ར་གིས་ནཱ་ཏེ་ཅིག་བལྟ་བ་ཅིན་དགོས་སོགས་ཆོས་བཞི་འདི་མ་བསྟན་པ་ཅིན་ད་དེ་གིས་ང་བཅས་ར་གི་དགོས་པ་འདི་མི་འགྲུབ་ནི་མས། ད་དང་པ་ར་དགོས་སོགས་ཆོས་བཞི་ཟེར་མི་འདི་གཞུང་ཨ་ནི་གི་ནང་ལུ་བརྗོད་བྱ་དོན་ག་ཅི་སྟོནམ་ཨིན་ན་ཅིག་ཤེས་དགོཔ་ཅིག་ཨིན་པས། སྤྱོད་འཇུག་བཟུམ་ཅིག་འབད་བ་ཅིན་གཞུང་ག་ཅི་ད་དེ་ནང་ལུ་དོན་དག་ག་ཅི་སྟོནམ་ཨིན་ན། ད་དོན་དག་མ་བསྟན་པ་ཅིན་འདི་གཞུང་འདི་བལྟ་སྟེ་དོན་དག་མིན་འདུག་པ། ད་ཨ་ནི་འབདཝ་ད་དེ་ནང་ལུ་བརྗོད་བྱ་ག་ཅི་སྟོནམ་ཨིན་ན་ཟེར་ཏེ། དེ་ལས་ད་དེ་བརྗོད་བྱ་དེ་ལས་བརྟེན་ཏེ་དགོས་པ་ག་ཅི་འགྲུབ་ནི་ཨིན་ན་གནས་སྐབས་ཀྱི། དགོས་པ་དེ་ལས་བརྟེན་ཏེ་མཐར་ཐུག་གི་འབྲས་བུ་ག་ཅི་ཐོབ་ནི་ཨིན་ན། ད་ཨ་ནི་སྙིང་རྗེ་ཟེར་སླབ་མས། ད་ཨ་ནི་གཅིག་གིས་གཅིག་ལུ་འབྲེལ་བ་ཡོད་ག་མེད་ག། ད་ཨ་ནི་འབྲེལ་བ་ཟེར་ད་ཨ་ནི་གི་སྒོ་ལས་ཏེ་གཞུང་ག་ཅི་འབད་རུང་ད་ཨ་ནི་སྦེ་བཤད་ཐོན། ད་བྱང་ཆུབ་སེམས་དཔའི་གི་སྤྱོད་པ་ལ་འཇུག་པ་སྤྱོད་འཇུག་འདི་གི་ད་ཡར་འགོ་ལས་ཏེ་མར་མཇུག་ཚུན་ཚོད་ལུ་མ་པ་བརྗོད་བྱ་འདི་ར་ག་ཅི་ཨིན་ན་ཟེར་བ་ཅིན་ད་ཡར་གོང་ལས་གསུངས་དོ་བཟུམ་སྦེ་བརྗོད་བྱ་དོན་དག་ངོ་མ་འདི་ར་ཏེ་བྱང་ཆུབ་སེམས་དཔའི་གི་བསླབ་པ་དེ་ཨིན་པས། ཏེ་ཐེག་ཆེན་བྱང་ཆུབ་སེམས་དཔའི་གི་བསླབ་པ། ད་ཨ་ནི་བསླབ་པ་ཕ་རོལ་ཏུ་ཕྱིན་པ་དྲུག་བྱང་ཆུབ་ཆེན་དུ་མཆོག་གྱུར་སེམས་བསྐྱེད་ཚུལ། ད་ཨ་ནི་ནང་ལུ་བསྟན་པས་ཟེར་ཏེ་ཞུ་ནི་ཨིན། བརྗོད་བྱ་འདི་ཨ་ནི་ཨིན་པས། ད་འདི་སླབ་ཐངས་འདི་རང་ར་སོ་སོ་ད་ག་དེ་སྦེ་འོང་། དེ་ལས་བརྗོད་བྱ་གཞུང་འདི་ལུ་བརྟེན་ཏེ་ཨ་ནི་གཞུང་ལུ་བརྟེན་ཏེ་ཞིནམ་ལས་ཏེ་འཇམ་ཏོང་ཏོ་སྦེ་རྟོགས་ཚུགས་མི་འདི་ཏེ་སྤྱོད་འཇུག་འདི་ལས་བརྟེན་ཏེ་འཇམ་ཏོང་ཏོ་སྦེ་རྟོགས་ཚུགས་མི་འདི་ལུ་ཏེ་དགོས་པ་ཨིན་པས། ད་བྱང་ཆུབ་སེམས་དཔའ་དང་བྱང་ཆུབ་སེམས་དཔའི་གི་བསླབ་པ་དང་བྱང་ཆུབ་སེམས་དཔའི་བྱང་ཆུབ་མཆོག་བསྐྱེད་ཚུལ་ལ་སོགས་པ་དེ་ལུ་བརྟེན་ཏེ་འབྲས་བུ་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་འདི་སྙིང་རྗེ་ཟེར་སླབ་པས། ཏེ་དེ་མཐོང་ག་ཟེར་བ་ཅིན་དེ་གིས་ཏེ་བྱང་ཆུབ་མཆོག་ཏུ་སེམས་བསྐྱེད་པ་དང་ཕ་རོལ་ཏུ་ཕྱིན་པ་དྲུག་ལུ་བསླབ་པ་ཅིན་སངས་རྒྱས་ཀྱི་གོ་འཕང་ཐོབ་པའི་གི་འབྲེལ་བ་ཡོད་དོ། ད་ཨ་ནི་འབདཝ་ད་གཅིག་གིས་གཅིག་ལུ་བརྗོད་བྱ་དགོས་པ་དང་འབྲེལ་དགོས་པ་སྙིང་རྗེ་དང་འབྲེལ་ཏེ་སྦེ་ཏེ་འབྲེལ་བ་ཡོད་ནི་དེ་གིས་འབྲེལ་པ་ཟེར་ཏེ་ད་ཨ་ནི་ལུ་ཏེ་ད་མདོར་བསྡུས་ཅིག་དགོས་སོགས་ཆོས་བཞི་གི་དོན་ཨིན་པས། ད་ཨ་ནི་རྟོགས་ལྡན་བསྟན་བཅོས་ལུ་འཇུག་པའི་ཕྱིར་དུ་ཨིན་ཟེར། ད་ང་བཅས་ར་དཔྱད་པ་བཏང་ཡ་གཞུང་ཨ་ནི་ལུ་འཇུག་པར་བྱེད་པ་ལུ་ད་འདི་ནང་ལུ་བརྗོད་བྱ་དོན་ག་ཅི་བསྟན་དོ་བ། ད་དེ་བརྗོད་བྱ་ཨ་ནི་བསྟན་ཏེ་སྦེ་དགོས་པ་ག་ཅི་འགྲུབ་ནི་ཨིན་ན། ཏེ་རིམ་པ་བཞིན་དུ་ཏེ་མཐར་ཐུག་གི་འབྲས་བུ་ག་ཅི་ཐོབ་ནི་ཨིན་ན། དེ་ཚུ་གི་འབྲེལ་བ་འདུག་ག་མིན་འདུག་ཟེར་ཏེ་ཨ་ནི་དཔྱད་ནི་གི་ད་ཨ་ནི་རྟོགས་ལྡན་བསྟན་བཅོས་ལུ་འཇུག་པའི་ཕྱིར་དུ་ཏེ་ཨ་ནི་དགོས་སོགས་ཆོས་བཞི་དེ་ཡང་དགོ་ཟེར་ཏེ་ཏེ་གསུངས་ཏེ་ཡོད་གཞུང་གཞན་ཁར་ལུ། ད་ངོ་མ་འདི་ད་ནཱ་ལས་མར་གཞུང་དངོས་བཤད་ནི། ཏེ་གཞུང་དངོས་བཤད་པ་ལུ་ད་ང་བཅས་ཀྱི་རྩ་བ་འདི་ཨིན་པས། རྩ་བ་གི་ས་བཅད་འདི་ད་རྟེན་ཨིན། ད་འཇུག་པ་པོའི་རྟེན། རྟེན་གྱི་གང་ཟག་བྱང་ཆུབ་མཆོག་ཏུ་སེམས་བསྐྱེད་ནི་དང་ཏེ་ཕ་རོལ་ཏུ་ཕྱིན་པ་དྲུག་ལུ་བསླབ་པ་ཅིན་རྟེན་གྱི་གང་ཟག་དེ་ག་ཅི་བཟུམ་ཅིག་དགོ་ནི་ག། ཨ་ནི་ལུས་རྟེན་སེམས་རྟེན་ཟེར་ཏེ་གཉིས་ཡོདཔ་ད་ད་ལྟོ་ལུས་རྟེན་འདི་ཨིན་པས། ད་ཨ་ནི་རྩ་བ་ནང་ལུ་སློབ་དཔོན་ཞི་བ་ལྷ་གིས་དལ་འབྱོར་དོན་གཉེར་རྙེད་པ་ཤིན་ཏུ་དཀའ། སྐྱེས་བུའི་དོན་སྒྲུབ་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱིས་འདི་ཡང་དག་འབྱོར་པ་ག་ལ་འགྱུར། ཟེར་ཏེ་དེ་སྦེ་གསུངས་ནུག། ད་ནི་དལ་འབྱོར་དོན་གཉེར་རྙེད་པ་ཤིན་ཏུ་དཀའ་ཟེར་མི་གི་དོན་དག་འདི་ད་ང་བཅས་ར་མ་པ་ག་ཏེ་འབད་རུང་ཏེ་དེ་གཞུང་འདི་ད་ཕར་ཏེ་བཤད་ནི་ཡོད། ད་ཨ་ནི་འབདཝ་ད་ད་ལྟོ་གཞུང་དངོས་འདི་ངོ་མ་འདི་ནཱ་ལས་གསུངས་སོ་ཡི། དལ་ཟེར་མི་འདི་ཏེ་ང་བཅས་ར་གིས་ཧ་མ་གོ་མི་དལ་ཟེར་མི་འདི་ང་བཅས་ར་ཁོམ་མི་ཅིག་ལུ། ད་ང་ད་རིས་དལཝ་ཨིན་ཟེར་ཏེ་ད་རིས་ཁོམ་ཟེར་ཏེ་སླབ་དོ་བཟུམ་སྦེ་དལ་ཟེར་ནི་ཟེར་སླབ་པས། འབྱོར་ཟེར་མི་འདི་ཧེ་མ་ལས་དལཝ་ཡོད་ས་དེའི་གུ་ལུ་ད་རུང་ཕུན་སུམ་ཚོགས་ཏེ་འོང་མི་འདི་ལུ་འབྱོར་ཟེར། ད་ཨ་ནི་ད་རེས་ང་བཅས་ར་མིའི་ལུས་རྟེན་ཐོབ་པའི་སྒང་ལས་དལ་ཟེར་མས། ལུས་རྟེན་འདི་དལ་འབྱོར་གྱི་ཆོས་དང་ལྡན་པ་ཨིན། ད་མིའི་ལུས་རྟེན་ཐོབ་པའི་སྒང་ལས་ཏེ་དལ་བ་ཅིན་ག་ཏེ་ལུ་མ་དལ་བ་དང་ག་ཏེ་ལུ་མ་ཁོམ་པ་ཡོད་ཡོད་ཟེར་བ་ཅིན་དམྱལ་བ་ལུ་སྐྱེ་ཆེ་བ་ཅིན་མི་དལ་མི་ཁོམ་ཟེར། དམྱལ་བ་ལུ་སྐྱེ་བ་ཅིན་དམྱལ་བ་ཟེར་མི་འདི་ཚ་གྲང་གི་སྡུག་བསྔལ་ལྟ་བུ་ན་བུ་མྱོང་སྡོད་དགོ། ད་དེ་སྦེ་འབད་ནི་གིས་དམྱལ་བ་ནང་ལུ་མི་དལ་མི་ཁོམ། ཡི་དྭགས་ལུ་བཀྲེས་སྐོམ་གྱི་སྡུག་བསྔལ་ཡོད་ནི་འདི་གིས་མི་དལ་མི་ཁོམ། དུད་འགྲོ་ལུ་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ་དང་གཅིག་ལ་གཅིག་ཟ་བའི་གི་སྡུག་བསྔལ་ད་ང་བཅས་ར་ག་དེ་ཅིག་མཐོང་མས། དེ་ཡོད་ནི་འདི་གིས་ད་དམ་པའི་ཆོས་སྒྲུབ་པ་མི་དལ་མི་ཁོམ། ཀླ་ཀློར་སྐྱེ་བ་ཅིན་སངས་རྒྱས་ཀྱི་བསྟན་པ་མེད་ནི་འདི་གིས་སངས་རྒྱས་ཀྱི་བསྟན་པ་མ་དར་ནི་འདི་གིས་ད་དེ་ལུ་མི་དལ་མི་ཁོམ་པ་ཨིན། ལྷ་ཚེ་རིང་པོ་ལུ་སྐྱེ་ཆེ་བ་ཅིན་ལྷ་འདི་ཁོ་ར་གི་འདུ་ཤེས་འགགས་ཏེ་སྦེ་སེམས་དང་སེམས་བྱུང་གི་འདུ་ཤེས་རགས་པ་འགགས་ཏེ་སྦེ་འབད་ནི་འདི་གིས་ད་དེ་དམ་པའི་ཆོས་སྒྲུབ་པའི་མི་ཁོམ་ཟེར་ཏེ་ལྷ་ཚེ་རིང་པོ་ཟེར་མི་འདི་ད་ང་བཅས་ར་སླབ་ཐངས་འདི་ད་ཡར་བསམ་གཏན་བཞི་པ་ལུ་ཏེ་ཡོད་པས་ཟེར་ཏེ་འབྲས་བུ་ཆེ་བ་ནང་ལུ་ཏེ་མར་གྲོང་ཡུལ་འདི་ཡར་རྒན་པོའི་ཚུལ་དུ་སྦེ་ཡོད་པའི་ལྷའི་གི་རིགས་ཅིག། ཨ་ནི་ལུ་སྐྱེ་ཆེ་བ་ཅིན་ཏེ་ཨ་ནི་སེམས་དང་སེམས་བྱུང་ཐམས་ཅད་འགགས་ཏེ་སྦེ་ཁོ་དམ་པའི་ཆོས་ཟེར་མི་འདི་མནོ་བསམ་ར་མི་བཏང་། ད་ལོག་ལྟ་ཅན་ལུ་སྐྱེ་བ་ཅིན་ཏེ་ང་བཅས་ར་ཏེ་སངས་རྒྱས་ཀྱི་བསྟན་པ་ལུ་ཏེ་ཁོ་དད་པ་མེད། བསྟན་པ་ལུ་དད་པ་མེད་ནི་འདི་གིས་རང་གི་རྒྱུད་ལོག་ལྟ་གིས་བསླད་ལོག་ལྟ་གིས་བཅོས་ཏེ་ཡོད་ནི་འདི་གིས་ཏེ་ཡིད་ཆེས་ག་ནི་ཡང་མེད། ཕྱི་རོལ་མུ་སྟེགས་པ་ལ་སོགས་པ་འདི་གི་རྗེས་འབྲང་ཏེ་ང་བཅས་ར་ཆོས་ལུ་དད་པ་མེད་པའི་གི་མི་ག་དེ་ཅིག་འདུག། ལོག་ལྟ་ཅན་གྱི་མི་ག་དེ་ཅིག་འདུག། ད་ཨ་ནི་ཚུ་ག་དེ་འབད་རུང་ཏེ་བཏུལ་མ་ཚུགས་པར་ཏེ་སངས་རྒྱས་ཀྱི་ཆོས་ཀྱིས་བཏུལ་མ་ཚུགས་པར་སྦེ་འབད་མི་མི་ལེ་ཤ་ཅིག་ཡོད། ད་དེ་སྦེ་འབད་ནི་འདི་གིས་རྒྱུད་ལོག་ལྟ་ལས་འདི་སྦེ་ལོག་ལྟ་ཅན་འདི་ལུ་ཏེ་ཆོས་སྒྲུབ་པའི་གི་མི་ཁོམ་ཟེར་ཏེ་གསུངས། སངས་རྒྱས་ཀྱིས་སྟོང་པ་ཟེར་ཏེ་སངས་རྒྱས་མི་འབྱུང་བ་སངས་རྒྱས་གཅིག་བྱོན་ཚར་སྦེ་གཅིག་མ་བྱོན་པའི་གི་བར་ན་བཟུམ་ཅིག་རང་ལུགས་ཀྱི་རང་གི་ལུས་འདི་ཨ་ནི་ཁར་ལུ་ཐོབ་ཆེ་བ་ཅིན་ཏེ་སངས་རྒྱས་ཀྱི་བསྟན་པའི་སྣང་བ་ཙམ་ཡང་མེད་པ་ཨིན། ད་དེ་སྦེ་འབད་ནི་འདི་གིས་དམ་པའི་ཆོས་སྒྲུབ་པ་མི་ཁོམ་ཟེར་གསུངས། ལྐུགས་པ་རྩ་གི་ལུ་ཏེ་ང་བཅས་ར་འབད་བ་ཅིན་ཏེ་གླེན་གོ་བཟུམ་ཅིག་ཨིན་པས། ཏེ་ངག་ལྐུགས་པ་ཨིན་པ་ཅིན་ཁ་ཏོན་དགེ་སྦྱོར་ལ་སོགས་པ་ཐམས་ཅད་འདོན་མི་ཚུགས། ཡིད་ལྐུགས་པ་ཨིན་པ་ཅིན་ག་ཅི་ཤེས་མི་ཚུགས། ད་ཆོས་ཀྱི་དོན་དག་ག་ཅི་ཧ་གོ་མི་ཚུགས། དེ་སྦེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ལྐུགས་པ་ལུ་མ་སྐྱེ་བར་ད་རེས་དལ་ཟེར། ཨ་ནི་དལ་འབྱོར་རྣམས་འདི་དལ་འབྱོར་བརྒྱད་ཟེར་མི་དལ་བ་བརྒྱད་ཟེར་མི་འདི་ཨ་ནི་མས། དལ་བ་བརྒྱད་ཟེར་མི་འདི་ཨ་ནི་གི་མི་ཁོམ་པའི་གནས་བརྒྱད་ལུ་མ་སྐྱེ་ཟེར་ཏེ་ད་རེས་མནོ་བསམ་འདི་སྒོམ་ནི་འདི་ཨ་ནི་སྒོམ་ནི་ཨིན་པས། དལ་འབྱོར་ད་མི་ཁོམ་པའི་གནས་བརྒྱད་ལུ་སྐྱེ་ཆེ་བ་ཅིན་དམ་པའི་ཆོས་སྒྲུབ་པའི་གི་གོ་སྐབས་རྩ་ལས་མིན་འདུག། ཏེ་ད་རེས་ང་བཅས་ར་ཆ་ཁྱབ་དལ་འབྱོར་ཟེར་ཏེ་མིའི་ལུས་རྟེན་ཁྱད་པར་ཅན་ཅིག་ཐོབ་ཞིནམ་ལས་དེའི་སྐབས་ལུ་དམ་པའི་ཆོས་སྒྲུབ་དགོ་ཟེར་བའི་གི་དོན་དག་ཨིན་པས། ཨ་ནི་འབདཝ་ད་དལ་འབྱོར་དེ་ནི་རྙེད་པ་ཤིན་ཏུ་དཀའ་ཟེར། ཡང་འབྱོར་ཟེར་མི་འདི་ད་དེ་མ་པ་འདི་ཤེས་པ་ཅིན་རང་འབྱོར་ལྔ་འདུག་ཟེར། ད་ལེ་ཤ་ཅིག་ཡོད་དེ་རང་འབྱོར་ལྔ་ཟེར་མི་འདི་སངས་རྒྱས་བྱོན་དང་དེའི་ཆོས་གསུངས། ག་ཅི་ལོ། མི་འགྱུར་ཡུལ་གྱི་དབང་པོ་ཚང་། ལས་མཐའ་མ་རྟོགས་གནས་ལ་དད་ཟེར་ཏེ་སླབ་དོ་བཟུམ་ཅིག་ཨིན་པས། ད་རེས་ང་བཅས་ར་ཡུལ་དབུས་སུ་སྐྱེས་ཏེ་སངས་རྒྱས་ཀྱི་བསྟན་པ་དེ་ཆོས་སྲིད་ཀྱི་ཡུལ་དང་ས་སྲིད་ཀྱི་ཡུལ་ཟེར་ཏེ་གཉིས་ཡོདཔ་ད་ཏེ་ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་སངས་རྒྱས་མ་བྱོན་རུང་བསྟན་པ་དར་བའི་གི་ཏེ་ཡུལ་ཨིན། ད་ཨ་ནི་འབདཝ་ད་ཆོས་སྲིད་ཀྱི་ཡུལ་ཨིན་པས། ད་ཨ་ནི་ཁར་ལུ་སྐྱེས་ཆེཝ་ད་ང་བཅས་ར་ཆ་ཁྱབ་གནམ་མེད་ས་མེད་སྐལ་བ་བཟང་པོ་ཨིན་ཟེར། ད་མིག་ལ་སོགས་པའི་དབང་པོ་ཡང་ཚང་སྟེ་ཡོད། མཚམས་མེད་པའི་ལྔ་ལ་སོགས་པའི་གི་ལས་ཀྱི་མཐའ་ཡང་མ་ལོག་པ་ཡིན། དེ་བཞིན་གཤེགས་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་དེ་ལས་ཆོས་འདུལ་བ་ལ་སོགས་པ་རྣམས་ལུ་ཆོས་ལུ་དད་པ་ཡོད། ཨ་ནི་ལུ་རང་འབྱོར་ལྔ་ཟེར་ཏེ་དེ་སྦེ་སླབ་ཨིན། གཞན་འབྱོར་ལྔ་ཟེར་མི་འདི་སངས་རྒྱས་འཇིག་རྟེན་གྱི་ཁམས་ནང་ལུ་བྱོན། ད་ལྟོ་ང་བཅས་ར་བཟུམ་ཅིག་མནོ་བསམ་བཏང་ས་ཅིག་རུང་སངས་རྒྱས་ཤཱཀྱ་ཐུབ་པ་འཇིག་རྟེན་གྱི་ཁམས་ནང་ལུ་བྱོན་ཏེ་ཡོད། སངས་རྒྱས་བྱོན་པ་ཙམ་དུ་མ་ཟད་སངས་རྒྱས་ཀྱི་ཆོས་ཀྱི་འཁོར་ལོ་རིམ་པ་གསུམ་ལ་སོགས་པ་བསྐོར་ཏེ་ཡོད། དེ་ལས་འདི་སྐོར་འདི་སངས་རྒྱས་ཕྱིར་ན་དེ་ཕྱིར་གསུངས། བསྟན་པ་གནས་ཟེར་མི་འདི་སངས་རྒྱས་ཀྱི་བསྟན་པ་ཡང་ད་ལྟོ་བསྟན་པའི་གི་གནས་ཚུལ་མ་རྫོགས་པར་སྦེ་ད་ལྟོ་གནས་ཏེ་ཡོད། ཏེ་བསྟན་པ་གནས་དང་རང་ཡང་དེའི་རྗེས་སུ་འཇུག་སྟེ་སྦེ་བསྟན་པའི་གི་རྗེས་སུ་འཇུག་སྟེ་ཡོད་པའི་གི་དུས་ཨིན། ད་ཨ་ནི་སྦེ་འབད་ནི་འདི་གིས་ད་རང་འབྱོར་ལྔ་དང་གཞན་འབྱོར་ལྔ་ཚང་བའི་གི་ཏེ་འབྱོར་པ་10་ཟེར་དལ་བ་བརྒྱད་ཟེར་ཏེ་ད་རིས་ང་བཅས་ར་གི་ལུས་རྟེན་འདི་ལུ་ཏེ་འབྱོར་པ་དལ་བ་བརྒྱད་དང་འབྱོར་པ་10་ཚང་བའི་གི་ལུས་རྟེན་ཁྱད་པར་ཅན་ཅིག་ཐོབ་སྟེ་ཡོད་ནི་འདི་གིས་ཏེ་མི་ལུས་རིན་པོ་ཆེ་ཟེར་སླབ་མི་འདི་ཏེ་དེ་ལས་བརྟེན་ཏེ་ཨིན་པས། ད་ཨ་ནི་བཟུམ་སྦེ་གི་མི་ལུས་རིན་པོ་ཐོབ་པ་འདི་མི་ལུས་རིན་པོ་ཆེ་ཐོབ་པ་འདི་ཤིན་ཏུ་ནས་ཀྱང་རྙེད་པར་དཀའ་བ། ཤིན་ཏུ་ནས་ཀྱང་ཏེ་ཐོབ་པར་དཀའ་བ་ཨིན་ཟེར་མི་འདི་ག་ཅི་སྦེ་ཟེར་བ་ཅིན་ཏེ་མི་ལུས་རིན་པོ་ཆེ་ཟེར་མི་འདི་རྒྱུ་མེད་རྐྱེན་མེད་ལས་བྱུང་བ་མ་ཡིན་པ། མི་ལུས་རིན་པོ་ཆེ་ཟེར་མི་འདི་རྒྱུ་ཚུལ་ཁྲིམས་རྣམ་པར་དག་པ་ཅིག་ལས་བརྟེན་ཏེ་ཏེ་མི་ལུས་རིན་པོ་ཆེ་འདི་ཐོབ་ཐོབ་ཨིན་པས། ད་ཨ་ནི་བཟུམ་སྦེ་གི་རྒྱུ་ཚུལ་ཁྲིམས་རྣམ་པར་དག་པ་འདི་སྲུང་བའི་གི་མི་འདི་ཏེ་དཀོན་པ་ཨིན་པས། ཏེ་དེ་དཀོན་ནི་འདི་གིས་མི་ལུས་རིན་པོ་ཆེ་དཀོན་ནི་ཨིན་པས། ད་ཨ་ནི་ཏེ་གང་ཞིག་ཐོབ་ནས་སྐྱེ་བའི་རྒྱ་མཚོ་མཐར་བྱེད་ཅིང་། བྱང་ཆུབ་མཆོག་གི་ས་བོན་དགེ་བའང་འདེབས་འགྱུར་བ། ཡིད་བཞིན་ནོར་བུ་ཡོད་ཀྱང་ཡོན་ཏན་ཆེས་ལྷག་པའི། མི་ཉིད་དེ་ནི་སུ་ཞིག་འབྲས་བུ་མེད་པར་བྱེད། ཟེར་ཏེ་དེ་སྦེ་ཏེ་གསུངས་མི་སློབ་དཔོན་དཔའ་བོ་གིས་ཨ་ནི་ད་མི་ལུས་རིན་པོ་ཆེ་ཐོབ་པ་ཅིན་སྐྱེ་བའི་རྒྱ་མཚོ་གི་ནང་ལས་ཕར་བརྒལ་ཏེ་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་གི་ཏེ་ཐར་པའི་གི་ས་བོན་དེ་མི་ལུས་རིན་པོ་ཆེ་གིས་ད་བཏབ་ཚུགས་ནི་དང་འདེབས་ཚུགས་ནི་ཨིན་ཟེར། མི་ལུས་རིན་པོ་ཆེ་གིས་ཏེ་ཐར་པའི་ས་བོན་བཞག་ནི་དེ་མི་ལུས་རིན་པོ་ཆེ་གིས་ཐོབ་དགོ། ད་ཨ་ནི་ཡིད་བཞིན་ནོར་བུ་ཡོད་ཀྱང་ཆེས་ལྷག་པའི་ཟེར། ཡིད་བཞིན་གྱི་ནོར་བུ་ཟེར་མི་དེ་གིས་གནས་སྐབས་ཀྱི་དོན་དག་ཙམ་ཅིག་ལས་ཀྱི་སྒྲུབ་མི་ཚུགས། མི་ལུས་རིན་པོ་ཆེ་ཟེར་མི་དེ་གིས་མཐར་ཐུག་གི་དོན་སངས་རྒྱས་ཀྱི་གོ་འཕང་ཚུན་ཚོད་ལུ་དེ་འགྱོ་ཚུགས་པའི་གི་ནུས་པ་དེ་མི་ལུས་རིན་པོ་ཆེ་ཡོད་ནི་དེ་གིས་མི་ལུས་འདི་ནི་སུ་ཞིག་འབྲས་བུ་མེད་པར་བྱེད་ཟེར་གསུངས་དོ་བཟུམ་སྦེ་ཨ་ནི་དལ་འབྱོར་རྙེད་དཀའ་ཟེར་མི་དེ་ཨ་ནི་དལ་བ་བརྒྱད་དང་འབྱོར་པ་10་ཟེར་བའི་གི་དོན་དག་ད་ལྟོ་ཨ་ནི་བཤད་དོ། རྙེད་པར་དཀའ་བ་དེ་འཇུག་པའི་གྲངས་གསུམ་གྱི་རྙེད་པར་དཀའ་བ་ཨིན་ཟེར། དལ་འབྱོར་དེ་ནི་རྙེད་པ་ཤིན་ཏུ་ནས་ཀྱང་དཀའ་བ་ཨིན། ད་ཨ་ནི་བཤད་པ་ཅིན་ད་ལེ་ཤ་ཨིན་མས་ད། སྐྱེས་བུའི་དོན་གྲུབ་ཐོབ་པར་གྱུར་པ་ལ་ཟེར་མི་དེ་སྐྱེས་བུའི་དོན་གྲུབ་ཟེར་མི་དེ་སྐྱེས་བུ་ཟེར་མི་དེ་ང་བཅས་ར་གི་སཾསྐྲྀཏ་ནང་འབད་བ་ཅིན་པུ་རུ་ཁ་ཟེར་གྱི་སྒྲ་པུ་རུ་ཁ་ཟེར་མི་ཅིག་སཾསྐྲྀཏ་ནང་རྒྱ་གར་གྱི་ཁ་ནང་ལུ་འབད་བ་ཅིན་ཨ་ནི་ཚུ་བོད་སྐད་ནང་དེ་བསྒྱུར་ད་ཡི་སྒང་ལས་ཏེ་སྟོབས་དང་ནུས་པ་ཡོད་མི་ཅིག་ལུ་ཏེ་གོ་ནི་ཟེར། སྟོབས་དང་ནུས་པ་ཟེར་མི་དེ་ག་ཅི་ལུ་སྟོབས་དང་ནུས་པ་ཟེར་བ་ཅིན་ད་ང་བཅས་ར་གི་མངོན་པར་མཐོ་བ་ལྷ་དང་མིའི་གོ་འཕང་སྒྲུབ་པ་ལུ་ཡང་སྟོབས་དང་ནུས་པ། ངེས་པར་ལེགས་པ་རྫོགས་པའི་སངས་རྒྱས་ཀྱི་གོ་འཕང་སྒྲུབ་པར་བྱེད་པ་ལ་ཡང་སྟོབས་དང་ནུས་པ། ཨ་ནི་ཡོད་མི་ཅིག་ལུ་ཏེ་སྐྱེས་བུ་ཟེར་ཏེ་གོ་ནི། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ད་ལྟོ་སྐྱེས་བུའི་གི་དོན་སྒྲུབ་པར་ནུས་པའི་གི་ཏེ་ནུས་པ་ཡོད། ད་ང་བཅས་ཆ་ཁྱབ་ཀྱིས་མངོན་མཐོ་ལྷ་དང་མི་ཡི་གོ་འཕང་སྒྲུབ་རུང་མི་ལུས་རིན་པོ་ཆེ་འདི་ལས་བརྟེན་ཏེ་སྒྲུབ་ཚུགསཔ་ཨིན། མཐར་ཐུག་རྫོགས་པའི་སངས་རྒྱས་ཀྱི་གོ་འཕང་སྒྲུབ་དགོ་ཟེར་མནོ་རུང་ད་ཨ་ནི་མི་ལུས་རིན་པོ་ཆེ་འདི་ལས་བརྟེན་ཏེ་སྒྲུབ་ཚུགསཔ་ཨིན། ཏེ་དོན་དུ་སྐྱེས་བུ་ཆེ་འབྲིང་ཆུང་གསུམ་གྱི་ལམ་ཟེར་ཏེ་སྐྱེས་བུ་ཆུང་ངུ་གི་ལམ་འདི་ཏེ་ངན་སོང་གསུམ་ལས་བསྒྲལ་ཏེ་སྦེ་མཐོ་རིས་ལྷ་དང་མིའི་གོ་འཕང་ཐོབ་པར་བྱེད་པའི་གི་བློ་ཡོད་མི་འདི་ལུ་སྐྱེས་བུ་ཆུང་ངུ་ཨིན། ད་ཨ་ནི་སྐྱེས་བུ་ཆུང་ངུ་གི་ལམ་འདི་ཡང་ད་རེས་མི་ལུས་རིན་པོ་ཆེ་འདི་ལུ་མི་ལུས་རིན་པོ་ཆེ་གི་ནུས་པ་འདི་ལུ་ཡོད། ད་སྐྱེས་བུ་འབྲིང་ཟེར་མི་འདི་ད་ཁམས་གསུམ་འཁོར་བའི་གི་སྡུག་བསྔལ་ཆེན་པོ་ལས་བསྒྲལ་ཏེ་སྦེ་ཞི་བ་མྱང་འདས་ཀྱི་གོ་འཕང་ཐོབ་པར་བྱེད་པའི་གི་བློ་ཡོད་མི་འདི་ལུ་སྐྱེས་བུ་འབྲིང་ཟེར་སླབ་ཨིན། ད་ཨ་ནི་སྐྱེས་བུ་འབྲིང་གི་ཏེ་གོ་འཕང་ཐོབ་ཚུགས་པའི་གི་བློ་ཡི་ནུས་པ་འདི་ཡང་ད་རེས་དལ་འབྱོར་གྱི་མི་ལུས་རིན་པོ་ཆེ་འདི་ལུ་ཡོད། སྐྱེས་བུ་ཆེན་པོ་ཟེར་མི་འདི་རང་དང་གཞན་སེམས་ཅན་ཐམས་ཅད་ཁམས་གསུམ་འཁོར་བའི་གི་སྡུག་བསྔལ་འདི་ལས་བསྒྲལ་ཏེ་སྦེ་ཏེ་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་གི་ཏེ་བློ་ཡོད་མི་འདི་ལུ་ཏེ་སྐྱེས་བུ་ཆེན་པོ་ཟེར་སླབ་ཨིན། ཨ་ནི་གི་སྐྱེས་བུ་ཆེན་པོ་ད་རེས་ཨ་ནི་སྐྱེས་བུ་ཆེན་པོའི་གི་ནུས་པ་འདི་ཡང་དལ་འབྱོར་གྱི་མི་ལུས་རིན་པོ་ཆེ་ལུ་ཡོད་ཟེར་གསུངས་མི་ཨིན། སྐྱེས་བུའི་དོན་གྲུབ་ཐོབ་པར་གྱུར་པ་ལའང་སྐྱེས་བུའི་གི་དོན་གྲུབ་པ་ད་རེས་ཨ་ནི་གི་ཏེ་ཡོན་ཏན་ཆ་མཉམ་དང་ཚང་བའི་གི་ཏེ་སྐྱེས་བུའི་གི་ནུས་པ་ཚང་བའི་གི་ཏེ་ང་བཅས་ར་ཆ་ཁྱབ་ཐོབ་ཅི་ནུག་ཟེར་མས། ཐོབ་པར་གྱུར་པ་ལ་ཟེར་མས། ཐོབ་སྟེ་ཡོད་ཟེར། ཐོབ་པར་གྱུར་པའི་གི་དུས་ཨིན་ཟེར་མི་དུས་ཨ་ནི་བཟུམ་མའི་གི་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན་ཟེར་མི་འདི་ག་དེམ་ཅིག་སྦེ་ང་བཅས་ར་གི་དུས་ཨ་ནི་བཟུམ་སྦེ་ཕུན་སུམ་ཚོགས་པ་འདི་ལུ་རང་གཞན་སེམས་ཅན་ཐམས་ཅད་ཀྱི་དོན་ལུ་ཏེ་དགེ་བ་དམ་པའི་ཆོས་ཅིག་མ་བསྒྲུབ་འགྱོ་ཅི་འབད་བ་ཅིན། མ་བསྒྲུབ་པ་སྦེ་ལུས་སོང་པ་ཅིན། མ་བསྒྲུབ་པ་སྦེ་ཆུད་ཟོས་སྦེ་ཡར་སོང་པ་ཅིན། ཏེ་དེ་ཨ་ནི་ལོག་སྟེ་ནི་དལ་འབྱོར་གྱི་མི་ལུས་རིན་པོ་ཆེ་འདི་འདྲ་བ་ཏེ་ཨ་ནི་བཟུམ་མའི་གི་མཐུན་རྐྱེན་ཕུན་སུམ་ཚོགས་པ་སྐྱེས་བུའི་གི་དོན་སྒྲུབ་པའི་གི་ནུས་པ་ཡོད་པའི་གི་ལུས་རྟེན་ཨ་ནི་བཟུམ་སྦེ་ཏེ་ཕྱིས་ནི་ཕྱིས་ཏེ་ཡང་དག་འབྱོར་པ་ག་ལ་འགྱུར། ཏེ་དེ་ཡང་དག་པ་ཏེ་ལོག་སྟེ་ཨ་ནི་བཟུམ་སྦེ་ཡང་དག་པ་ཕུན་སུམ་ཚོགས་པ་ཨ་ནི་བཟུམ་སྦེ་མི་ཐོབ་ཟེར་མི་འདི། དེ་སྦེ་འབད་ནི་དེ་ང་བཅས་ར་ཆ་ཁྱབ་མིའི་ལུས་རྟེན་ཐོབ་ཚར་ཞིནམ་ལས་མི་ལུས་རིན་པོ་ཆེ་ཟེར་མི་འདི་ལྷ་ཡི་ལྷག་པའི་ལུས་ཟེར་ཏེ་ལྷ་གི་ཡང་ཏེ་ཚེ་ད་རེས་ཀྱི་ཁོ་ར་གི་བདེ་བ་ཅིག་རྒྱུ་ནོར་ལོངས་སྤྱོད་དང་ཏེ་ལྷའི་གི་བདེ་བ་འདི་ཡོདཔ་མས། ཏེ་དམ་པའི་ཆོས་སྒྲུབ་པའི་གི་རྟེན་འདི་ལྷ་ཡང་མེན། ཏེ་དམ་པའི་ཆོས་སྒྲུབ་པའི་གི་རྟེན་ངོ་མ་འདི་ར་མི་ལུས་རིན་པོ་ཆེ་འདི་ཨིན་པས། ད་ལྟོ་འོག་ལས་མར་བྱང་ཆུབ་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་རུང་མི་ལུས་རིན་པོ་ཆེ་གི་ལུས་རྟེན་འདི་གི་སྟེང་དུ་བསྐྱེད་དགོ། ཏེ་སྦྱོར་བ་ཕ་རོལ་ཏུ་ཕྱིན་པ་དྲུག་སྦྱིན་པ་བཏང་ནི་ཨིན་རུང་ཚུལ་ཁྲིམས་སྲུང་ནི་ཨིན་རུང་བཟོད་པ་སྒོམ་ནི་ཨིན་རུང་བརྩོན་འགྲུས་བརྩམ་ནི་ཨིན་རུང་བསམ་གཏན་སྒོམ་ནི་ཨིན་རུང་ཤེས་རབ་རྒྱུད་ལུ་སྐྱེ་ནི་ཨིན་རུང་ཏེ་ཆ་མཉམ་ར་ཏེ་ཨ་ནི་མིའི་ལུས་རྟེན་གྱི་སྟེང་ལུ་རྟེན་མིའི་ལུས་རྟེན་གྱི་ཐོག་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ཨ་ནི་གི་ཐོག་ལུ་སྒྲུབ་དགོ། ཏེ་དེ་སྦེ་འབད་ནི་འདི་གིས་ད་རེས་ཀྱི་མི་ལུས་རིན་པོ་ཆེ་ཟེར་མི་འདི་ང་བཅས་ར་ཆ་ཁྱབ་ལུ་གནམ་མེད་ས་མེད་ཚེ་འདི་ཕྱི་བར་དོ་གསུམ་གྱི་བདེ་བ་སྒྲུབ་པའི་གི་རྟེན་འདི་ཏེ་མི་ལུས་རིན་པོ་ཆེ་འདི་ཨིན་པས། ད་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཆ་མཉམ་གྱིས་ར་ཏེ་མི་ལུས་དོན་དང་ལྡན་པ་ཅིག་མི་ལུས་འདི་སྙིང་པོ་ཡོདཔ་ཅིག་བཟོ་དགོ་ཟེར་ཏེ་སློབ་དཔོན་ཞི་བ་ལྷ་གིས་འདི་གསུངས་མི་འདི་ང་བཅས་ར་ཆ་ཁྱབ་ཀྱིས་འབད་རུང་ཐུགས་བཞེད་ལེགས་ཤོམ་སྦེ་གནང་། ད་ད་རེས་ཀྱི་མི་ལུས་རིན་པོ་ཆེ་བཟུམ་འདི་ཏེ་ནམ་ཡང་མི་ཐོབ་ནི་ཨིན་པས། ད་རེས་མི་ལུས་རིན་པོ་ཆེ་ཐོབ་པའི་གི་དུས་དེ་ལུ་ང་གིས་ད་ང་ར་གིས་འབད་ཚུགས་ཚུགས་ཅིག་དགེ་བ་དམ་པའི་ཆོས་ཅིག་སྒྲུབ་སྟེ་ཚེ་ཕྱི་མ་ངན་སོང་གསུམ་ལུ་སྐྱེ་མ་དགོཔ་ཅིག་ང་ར་གིས་བཟོ་དགོ་ཟེར་མནོ་སྟེ་སྦེ་ད་ཨ་ནི་སྦེ་ཏེ་ཆོས་སྒྲུབ་དགོཔ་ཨིན་པས། ཆོས་སྒྲུབ་མི་འདི་གི་དོན་དག་འདི་ར་ཏེ་ང་བཅས་ར་ཆ་ཁྱབ་གནས་སྐབས་ཀྱི་བདེ་བ་འདི་ཕྲ་ལ་ཕྲན་ཚེགས་རེ་ཐོབ་ནི་གི་དོན་ལུ་མེན་པར་ཆོས་སྒྲུབ་མི་འདི་ར་ངོ་མ་འདི་ར་ཏེ་ཐེག་པ་ཆེན་པོའི་གི་བློ་ཨིན་པ་ཅིན་ཏེ་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་དེ་སྦེ་རང་དང་གཞན་སེམས་ཅན་ཐམས་ཅད་ཁམས་གསུམ་འཁོར་བའི་གི་རྒྱ་མཚོ་དེ་ལས་སྒྲོལ་གྱི་བློ་ཅིག་ཏེ་ད་ཨ་ནི་སྦེ་གི་བསམ་པ་ཅིག་དང་ལྡན་པའི་སྒོ་ལས་ཏེ་དམ་པའི་ཆོས་འདི་ཨ་ནི་སྦེ་སྒྲུབ་དགོ། ཏེ་དེ་སྦེ་འབད་ནི་འདི་གིས་མི་ལུས་རིན་པོ་ཆེ་འདི་སྙིང་པོ་ཡོདཔ་ཅིག་དང་མི་ལུས་རིན་པོ་ཆེ་དོན་དང་ལྡནམ་ཅིག་འབད་དགོ་ཟེར་ཞུ་ནི། ད་ནཱ་ལས་མར་ད་བསམ་པའི་རྟེན་དེ་ཨིན་པའི་ཚུལ་གྱིས་ས་བཅད་གསུམ་ཅིག་ཡོད། ད་བསམ་པའི་གི་རྟེན་འདི་ད་རྩ་བ་ནང་ལུ་ཏེ། ཇི་ལྟར་མཚན་མོ་མུན་ནག་སྤྲིན་རུམ་ན། གློག་འགྱུ་སྐད་ཅིག་རབ་སྣང་བསྟན་པ་ལྟར། དེ་བཞིན་སངས་རྒྱས་མཐུ་ཡིས་བརྒྱ་ལམ་ན། འཇིག་རྟེན་བསོད་ནམས་བློ་གྲོས་ཐང་འགའ་འབྱུང་། ཟེར་རྩ་བ་ནང་ལུ་སློབ་དཔོན་འདི་ཞི་བ་ལྷ་གིས་ཨ་ནི་སྦེ་གསུངས་མས། ད་ང་བཅས་ར་གི་དགེ་བའི་གི་བློ་འདི་བསོད་ནམས་དགེ་བའི་བློ་འདི་ཡང་དཀོན་ཟེར་མི་འདི་ནང་ན་གི་མནོ་བསམ་བཏང་ནི། དཔེར་ན་ང་གིས་དམ་པའི་ཆོས་སྒྲུབ་དགོ་པས། དགེ་བ་སྒྲུབ་དགོ་པས་ཟེར་བའི་སྡིག་པ་སྤང་དགོ་པས་ཟེར་མི་འདི་གི་བློ་འདི་ཡང་དཀོན་དྲགས་ཨིན་ཟེར་མི་འདི། དཔེ་ཅིག་བཞག་པ་ཅིན་ད་ང་བཅས་ར་གི་དཔེ་ཅིག་བཞག་པ་ཅིན་མཚན་མོ་ད་ཉི་མ་མེད་པའི་གི་མཚན་མོ་ཏེ་གནམ་མེད་ས་མེད་གནག་དུང་དུ་ཕྱི་རུ་ཕྱི་རུ་འདི་ཡང་ཏེ་ད་ཟླ་བ་མེད་པའི་གི་མུན་ནག་ཟེར་ཏེ་ཟླ་བ་ཡང་ཟླཝ་ཡང་མ་ཤར་བའི་གི་གནག་དུང་དུ་ནང་ལུ། སྐར་མ་མེད་པའི་སྤྲིན་རུམ་ཟེར་ཏེ་ཉིམ་མ་ཤར་བའི་སྒང་ལས་ཕྱི་རུ་ཨིན། ད་ལས་ཟླཝ་མ་ཤར་བའི་སྒང་ལས་མུན་ནག་ཨིན། ཏེ་ནམ་མཁའི་སྐར་མ་ཡང་མེད་པའི་སྒང་ལས་སྤྲིན་རུམ་དང་ཨ་ནེམ་ཅིག་གནག་དུང་དུ་སྡོད་པའི་བར་ན་ལུ་གློག་ཅིག་འགྱུ་བའི་སྒང་ལས་ཏེ་སྐད་ཅིག་གཅིག་གིས་ཏེ་དེ་ན་ཡོད་མི་གི་གཟུགས་ཆ་ཚང་ཅིག་ཏེ་ས་རྡོ་རི་བྲག་ལ་སོགས་པ་ག་ར་མཐོང་ཚུགས་པས་ཟེར་བསྟན་ཚུགས་པས་ཟེར། ཨ་ནི་སྦེ་བརྒྱ་ལམ་ཅིག་ནང་ལུ་ཨ་ནི་སྦེ་བྱུང་ནི་ཡོད་ཟེར། ཏེ་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་འབད་རུང་མིའི་ལུས་རྟེན་འདི་ཁ་ལུ་སོ་མནོ་བསམ་འདི་གིས་ལྟ་བུ་ལྟ་བུ་ན་བུ་ར་ང་ཆོས་སྒྲུབ་དགོ་པས་དགེ་བ་སྒྲུབ་དགོ་པས་ཟེར་མི་འདི་བློ་འདི་འོང་པ་གནམ་མེད་ས་མེད་ཀྱི་དཀོན་དྲགས་ཨིན། སངས་རྒྱས་དང་བྱང་ཆུབ་སེམས་དཔའ་ཐུབ་པའི་མཐུ་དང་བྱིན་རླབས་ལ་བརྟེན་ཏེ་ཏེ་བརྒྱ་ལམ་ཅིག་ནང་ལུ་ བརྒྱ་ལམ་ཅིག་ནང་ལུ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཏེ་བརྒྱ་ལམ་ལས་འཇིག་རྟེན་གྱི་བསོད་ནམས་ཀྱི་བློ་གྲོས་ཐང་འགའ་འབྱུང་ཟེར་མི་འདི་འཕྲལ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 ་དགེ་བ་སྒྲུབ་དགོ་པས་ཆོས་སྒྲུབ་དགོ་མནོ་ཡི་གི་ཏེ་རེ་འགའ་ཙམ་ཅིག་ཐང་འགའ་ཙམ་ཅིག་ལན་ལེ་ཤ་མེད་པར་རྒྱུན་ཆགས་སུ་མི་འབྱུང་། རྟག་བུ་ན་བུ་ར་ཡང་མི་འབྱུང་། ལན་ལེ་ཤ་ཡང་མི་འབྱུང་། ད་ཨ་ནི་འཕྲལ་འཕྲལ་ཨ་ནི་སྦེ་འབྱུང་ནི་ཡོད་ཟེར་གསུངས་མས། ཨ་ནི་འབྱུང་བའི་སྐབས་ལུ་བློ་ཨ་ནི་སྐྱེས་པའི་སྐབས་ལུ་ད་ཨ་ནི་སྤེལ་ནི་གི་དོན་ལུ་ཡ་ད་རེས་འབད་བ་ཅིན་ང་ཆོས་སྒྲུབ་པའི་གི་མནོ་བསམ་བཏང་མས། བསོད་ནམས་བསགས་པའི་གི་མནོ་བསམ་བཏང་མས། ད་ང་གིས་དགེ་བ་སྒྲུབ་ནི་གི་ཏེ་བློ་སྐྱེ་འོང་མས། ད་ཨ་ནི་གི་སྐབས་ལུ་ང་བཅས་ཆ་ཁྱབ་དགེ་བ་ག་དེ་དྲག་དྲག་སྒྲུབ་སྟེ་སྦེ་ཨ་ནི་གི་བློ་འདི་ག་དེ་དྲག་དྲག་གོང་འཕེལ་བཏང་དགོ་ཟེར་ཏེ་གསུངས་མས། ད་ཨ་ནི་གི་ད་ང་བཅས་ཀྱི་སེམས་ཀྱི་ཐོག་ལུ་དགེ་བ་སྒྲུབ་ནི་ཨིན་དགེ་བ་སྒྲུབ་དགོ་པས་ཟེར་མི་གི་བློ་བཟང་པོ་ཨ་ནི་འཕྲལ་འཕྲལ་གྱི་ལས་མི་འབྱུང་ཟེར་གྱི་དོན་དག་ཨིན་ངོ་མ་འདི་ར། ད་ཨ་ནི་འབྱུང་མི་སྐབས་ལུ་ཏེ་བཞག་མ་ད་པར་ཨ་ནི་གི་བློ་འདི་གོང་འཕེལ་ག་དེམ་ཅིག་བཏང་ཚུགས་ཚུགས། ད་རེས་འབད་བ་ཅིན་ང་བསོད་ནམས་བསགས་པའི་གི་བློ་བྱུང་མས། ད་འབདན་ང་དགེ་བ་ག་དེ་དྲག་དྲག་སྒྲུབ་ནི་ད་བློ་ཨ་ནི་འདི་ནམ་ཡང་མ་བཏང་བ་ཅིག་འབད་དགོ་ཟེར་བའི་གི་ད་རང་གི་དོན་དག་ཨ་ནི་ངོ་མ་འདི་ར་ཨ་ནི་བསྟནམ་ཨིན། ད་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཏེ་དང་པོ་མི་ལུས་རིན་པོ་ཆེ་ཐོབ་པ་དཀའ་ས་མི་ཡི་ལུས་རྟེན་ཐོབ་སྟེ་འབད་རུང་དགེ་བ་དམ་པའི་ཆོས་སྒྲུབ་པའི་གི་བློ་འདི་ཐང་འགའ་ཙམ་རེ་འགའ་ཙམ་ལས་ཀྱིས་མི་འབྱུང་པས། ད་རེ་འགའ་འབྱུང་བའི་གི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་བཞག་མ་ད་པར་དགེ་བ་དམ་པའི་ཆོས་ལུ་ག་དེ་དྲག་དྲག་བརྩོན་དགོ་ཟེར་བའི་གི་སློབ་དཔོན་ཞི་བ་ལྷ་གིས་ཨ་ནི་སྦེ་གསུངས་ཨིན་པས།